འདི་གི་སྐབས་སུ་ལུ་རྒྱ་གར་གྱི་རྒྱལ་པོ་ཆ་ཁྱབ་ཀྱིས་མི་རྣམས་ཆ་ཁྱབ་འཁྲུགས་ཏེ་ཆུ་ཚོད་འདི་ཚུ་ཡང་འཁྲུགས། རྒྱ་གར་གྱི་པཎྜི་ཏ་ཆ་ཁྱབ་ཀྱི་རྨི་ལམ་ནང་ལུ་ཡང་མཁའ་འགྲོ་མ་ཆ་ཁྱབ་བཤུམ་ཞིནམ་ལས་བྱང་ཁོག་འདི་ཚུ་བརྡུང་བ་ལ་སོགས་པ་ལེ་ཤ་ཅིག་ར་མཐོང་ནུག། དེ་ལས་གནམ་ལངས་སོངམ་ད་རྒྱལཔོ་དྷརྨ་རཱ་ཛ་གི་ཕོ་བྲང་གི་གདོང་ཁ་ལུ་རྒྱལཔོ་དང་བློན་པོ་འདི་ཚུ་འདུ་ཞིནམ་ལས་རྨི་ལམ་མཐོང་ཚུལ་འདི་ཚུ་ལོ་རྒྱུས་སླབ་ད། ཏེ་ག་ར་ག་ཅི་ཨིན་ན་སྨོ་ཟེར་དེ་སྦེ་ལོ་རྒྱུས་སླབ་ལས། ལྷ་དང་འདྲེ་འབག་པའི་ཨམ་སྲུ་ཅིག་གིས་ཁ་ཙ་རྒྱལཔོ་དྷརྨ་རཱ་ཛ་གིས་བླ་མཆོད་ཆེ་བ་ཅིག་འབད་དུ་མ་ཤོག་ག། རྒྱལཔོ་ཁོ་ར་ལུ་དྲི་བ་ཅིན་གསལ་འོང་ཟེར་སླབ་ཞིནམ་ལས་རྒྱལཔོ་ལུ་དྲིཝ་ད་ལུ། རྒྱལཔོ་དྷརྨ་རཱ་ཛ་གིས་བི་མ་ལ་མི་ཏྲ་འདི་བོད་ལུ་བཏང་ད་ཡི་ཟེར་གསུངས་ནུག། དེ་ཁར་ལུ་རྒྱལཔོ་སོ་སོ་དང་བློན་པོ་གཞན་མི་ཆ་ཁྱབ་ཀྱིས་སློབ་དཔོན་བི་མ་ལ་མི་ཏྲ་འདི་རྫུ་འཕྲུལ་ཆེཝ་ལས་ད་རུང་ཡང་བདའ་མི་ཟུན། དེ་བ་འདི་བོད་ཀྱི་རྒྱལ་ཁམས་ནང་ལུ་སྤྲོ་ཁ་གི་ཡི་གུ་ཅིག་བཏང་ཞིནམ་ལས་བི་མ་ལ་མི་ཏྲ་གིས་ཁྱོད་སྲུང་མ་ཚུགསཔ་ཅིག་བཟོ་གེ་ཟེར་སླབ་ཞིནམ་ལས་ཡི་གུ་གི་ནང་ན་ལུ་བོད་ཀྱི་ལོ་ཙཱ་བ་གསུམ་གྱིས་མུ་སྟེགས་པ་སྤྲོ་ཁ་རྐྱབ་མི་ལྟས་ངན་ངན་དྲགས་སྔགས་འདི་ཚུ་ཤེས་མི་ཅིག་འཁྱིད་སོང་ཡི། དེ་གིས་བོད་ཀྱི་རྒྱལ་ཁམས་ཐམས་ཅད་ཕུང་སྦེ་བཟོ་འོང་སྨ་རེ་ཟེར་བའི་གི་ཡི་གུ་བྲིས་ཞིནམ་ལས་རྒྱས་བཏབ་སྟེ་གི་སྦེ་ལམ་འགྱོ་བ་འགྱོ་ཚུགས་མི་རྐང་11་ལུ་བོད་ཀྱི་རྒྱལ་ཁམས་ནང་ལུ་བཏང་ནུག། རྐང་11་འདི་ལུ་རྒྱ་གར་གྱི་རྒྱལཔོ་དང་བློན་པོ་ཆ་ཁྱབ་ཀྱིས་ཡི་གུ་འདི་འབག་ཞིནམ་ལས་བོད་ཀྱི་ཚོང་འདུས་དང་ཁྲོམ་འདི་ཚུ་ནང་ལུ་སོང་ཞིནམ་ལས་ཡི་གུ་འདི་ལྷབ་ཟེར་སླབ་སྟེ་གི་སྦེ་ཡི་གུ་དང་སྦྲགས་ཏེ་གི་སྦེ་བོད་ལུ་བཏང་ད་ནུག། དེ་ལས་རྐང་11་འདི་བོད་ལུ་ལྷོད་སྦེ་བོད་ཀྱི་བློན་པོ་ཆོས་ལུ་མ་དགའ་མི་གདུག་དྲགས་ཅན་ཆ་ཁྱབ་ཚོགས་ཏེ་གི་སྦེ་མི་གི་རོ་ཁང་བརྩིགས་ཏེ་གི་སྦེ་ཡོད་སའི་ས་གོ་ནང་དང་དེ་ལས་ཆོས་ཀྱི་མཆོད་རྟེན་ཆ་ཁྱབ་བརྩིགས་སའི་གི་ས་གོ་འདི་ཚུ་ནང་ལུ་སོང་སྟེ་གི་སྦེ་རྐང་11་འདི་གིས་ཡི་གུ་འདི་ཚུ་སྟོནམ་ད་བློན་པོ་ཆ་ཁྱབ་ཀྱིས་ཨོ་ཁ་ཙ་བསམ་ཡས་ལུ་རྒྱ་གར་ལས་པཎྜི་ཏ་ཅིག་ལྷོད་ཅི་ཟེར་དེ་སྦེ་གོ་ཡི་ཟེར་ཞིནམ་ལས་རྒྱལཔོ་ལྐུགས་པ་འདི་གིས་དོ་རུང་བོད་ཀྱི་རྒྱལ་ཁམས་འདི་ཕུང་ནི་ཨིན་པས་ཟེར་སླབ་ཞིནམ་ལས་བློན་པོ་ཆ་ཁྱབ་གཅིག་ཁར་ལུ་འཛོམས་སྦེ་རྒྱལ་པོའི་སྐུ་མདུན་ལུ་བཅར་ཏེ་གི་སྦེ་དེ་སྦེ་ཞུ་ནུག། རྒྱལཔོ་རིན་པོ་ཆེ་ལགས། ང་བཅས་ར་གི་ལོ་ཙཱ་བ་གསུམ་འདི་གིས་རྒྱ་གར་ལུ་སོང་ཞིནམ་ལས་བི་མ་ལ་མི་ཏྲ་འདི་ཁོང་གསུམ་གྱིས་གདན་མ་དྲངས་པས། དེ་མེན་པའི་གི་རྒྱ་གར་ནང་ལུ་མུ་སྟེགས་པ་ངོ་ཚ་ནི་མེད་པའི་བཀྲ་མ་ཤིསཔ་ངན་སྔགས་འདི་ཚུ་ལུ་མཁས་མི་ཅིག་འཁྱིད་འོང་སྟེ་ཨིན་པས། དེ་ཁར་ལུ་མ་བཞག་པར་རྒྱ་གར་ལུ་ར་ལོག་བཏང་དགོ་ཟེར་ཞུ་སྟེ་གི་སྦེ་རྒྱ་གར་ལས་བཏང་མི་གི་ཡི་གུ་འདི་ཕུལ་ནུག། དེ་ལས་དེ་གི་ནངས་པ་ལོ་ཙཱ་བ་གསུམ་འདི་དྲོ་པ་ཧ་སག་བཞེངས་ཏེ་གི་སྦེ་རྒྱལཔོ་རིན་པོ་ཆེ་དང་མཇལ་ཁ་ཞུ་དགོ་ཟེར་དེ་སྦེ་ཞུ་བ་བཏང་རུང་དོ་རུང་རྒྱལཔོ་ད་ལྟོ་བཞེངས་ར་མ་བཞེངས་ཟེར་ཧ་ལམ་དྲོ་པ་ཉིམ་ཡང་ཤར་ཚར་ཚརཝ་ཚུན་ཚོད་ཀྱི་བར་ན་འགོར་ནུག། དེམ་ཅིག་གི་བར་ན་བློན་པོ་དག་པ་ཅིག་བྱུང་ཞིནམ་ལས་ཁོང་ལོ་ཙཱ་བ་གསུམ་ལུ་ཁྱེད་གོ་ཆོད་མི་གསུམ་གྱིས་ལཱ་གོ་ཆོདཔ་ཅིག་འབད་ནུག་པ་སྨོ། བསད་བཞག་གེ་སྨ་རེ་ཟེར་སླབ་མས་ཟེར་མས། དེ་ལས་རྒྱལཔོ་ཁྲི་སྲོང་ལྡེའུ་བཙན་དང་ལོ་ཙཱ་བ་གསུམ་མཇལ་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་མཇལ་འཕྲད་མ་གནང་མི་འདི་ག་ཅི་འབད་དོ་སྨོ་ཟེར་དེ་སྦེ་ཞུཝ་ད་རྒྱལཔོ་ཁྲི་སྲོང་ལྡེའུ་བཙན་གྱི་ཞལ་ལས་ང་བཅས་ར་ཆ་ཁྱབ་ཀྱི་པཎྜི་ཏ་འདི་པཎྜི་ཏ་ཡང་དག་པ་མེན་པས། མུ་སྟེགས་པ་ཕྲ་མེན་མ་ཅན་ཅིག་ཨིན་པས། ཏེ་ཨིན་ན་མེན་ན་ཞག་དག་པ་ཅིག་བརྟག་ཞིབ་དཔྱད་དགོ་པས་ཟེར་གསུངས་ཏེ་སློབ་དཔོན་བི་མ་ལ་མི་ཏྲ་དང་གཅིག་ཁར་མཇལ་ཁ་གནང་མ་བཏུབ་པས། དེ་ལས་ལོ་ཙཱ་བ་གསུམ་འདི་གནམ་མེད་ས་མེད་ སེམས་མ་དགའ་བར་སྡུག་བསྔལ་མྱོང་སྟེ་ཉམ་ཐག་སྟེ་གི་སྦེ་ཝའི་ང་བཅས་ཆ་ཁྱབ་ཀྱིས་དཀའཝ་སྤྱད་དེ་གདན་དྲངས་པའི་གི་བླམ་འདི་བཟུམ་ཅིག་ལུ་རྒྱལཔོ་རིན་པོ་ཆེ་གིས་ཡིད་ཆེས་མི་གནང་མས། ང་བཅས་ལོ་ཙཱ་བ་གསུམ་དང་བི་མ་ལ་མི་ཏྲ་འདི་དེ་ཚུན་ཚོད་འུ་བརྒྱལ་དུ་བཅུག་སྟེ་སྨོ་ཟེར་ལོ་ཙཱ་བ་གསུམ་འདི་གནམ་མེད་ས་མེད་ངུ་ད་ནུག། དེ་ལས་བློན་པོ་བོན་གྱི་ཆོས་ལུ་དགའ་མི་དག་པ་ཅིག་བྱུང་ཞིནམ་ལས་ང་བཅས་ཀྱི་ལྷ་ཁང་འདི་ནང་ལུ་ཧེ་མ་ཡང་པཎྜི་ཏ་མང་རབས་ཅིག་ར་གདན་དྲངས་ཏེ་གི་སྦེ་ལྷ་ཁང་ནང་ལུ་ཡོད་པའི་ལྷ་དང་རྒྱལཔོ་རིན་པོ་ཆེ་ལུ་བསྟོད་པ་ཕུལ་ཕྱག་འདི་ཚུ་ཕུལ་གནངམ་ཨིན། ད་དོ་རུང་ཡང་པཎྜི་ཏ་ཁྱོད་ཡང་སྤྱན་དྲངས་མ་འོང་མི། པཎྜི་ཏ་ཁྱོད་ཀྱིས་རྒྱལཔོ་ལུ་ཡང་ཕྱག་མི་འཚལ། ལྷ་ལུ་ཡང་ཕྱག་མི་འཚལ་བས་ག་ཅི་སྦེ་ཨིན་ན་ཟེར་དེ་སྦེ་ཞུཝ་ད། བི་མ་ལ་མི་ཏྲ་གི་ཞལ་ལས། ཁྱེད་རྒྱལཔོ་དང་བློན་པོ་ཆ་ཁྱབ་ཀྱིས་ཕྱག་འཚལ་མི་འདི་གི་དོན་དག་ཤེས་ག། ང་བི་མ་ལ་མི་ཏྲ་འདི་གིས་ལྷ་དང་གཉིས་སུ་མེད་པའི་གི་ཕྱག་འདི་ཧེ་མ་ལས་ར་འཚལ་ཚར་ཡི། ང་གིས་ཕྱག་འཚལ་ད་པ་ཅིན་རྒྱལཔོ་དང་ལྷ་འདི་ཚུ་གིས་མི་བཏུབ། དེ་འབདཝ་ལས་ལྷ་དང་རྒྱལ་པོ་ག་ལུ་ཡང་ཕྱག་མ་འཚལ་མི་འདི་འདི་ཨིན་ཟེར་གསུངས་མི་འདི་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་སྙན་གསན་ཞིནམ་ལས་ཐུགས་བསམ་དེ་སྦེ་བཞེས་ནུག། འོ་ད་འདི་ནང་པ་སངས་རྒྱས་པ་མེན་པར་ཕྱི་པ་མུ་སྟེགས་པ་ཅིག་ཐད་རི་བ་རི་ཨིནམ་འོང་ནི་མས་ཟེར་དེ་སྦེ་ཐུགས་བསམ་བཞེས་མི་འདི་སློབ་དཔོན་བི་མ་ལ་མི་ཏྲ་གིས་མཁྱེན་ཞིནམ་ལས་ཞག་གསུམ་གྱི་ནངས་པ་ཆོས་གོས་བསྣམས་ཞིནམ་ལས་ད་རྒྱལཔོ་ཐུགས་མ་ཆེས་པ་ཅིན་ཐུགས་ཆེས་ནི་གི་དོན་ལུ་ང་གིས་ཕྱག་འཚལ་གེ་ཟེར་གསུངས་ཏེ། རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ཁོ་རའི་ཡི་དམ་གྱི་ལྷ་ཨིན་མི་རྣམ་པར་སྣང་མཛད་ཀྱི་སྐུ་ལུ་རྫུ་འཕྲུལ་གྱི་ཕྱག་དེ་སྦེ་མཛད་ནུག། རྣམ་པར་སྣང་མཛད་གཟུགས་ཀྱི་ལྷ། བི་མ་ལ་མི་ཏྲ་ཡེ་ཤེས་ཕྱག། ཀུན་རྫོབ་ལྷ་ལ་ཕྱག་འཚལ་ལོ། དེ་གི་དོན་དག་འདི་སངས་རྒྱས་རྣམ་པར་སྣང་མཛད་ཀྱི་སྐུ་གཟུགས་འདི་ཏེ་གཟུགས་ཀྱི་ལྷ་ཨིན། བི་མ་ལ་མི་ཏྲ་ང་གིས་ཡེ་ཤེས་ཀྱི་ཕྱག་ཕུལ་གེ། ཀུན་རྫོབ་ལྷ་ལ་ང་གིས་ཕྱག་འཚལ་ནི་ཨིན་ཟེར་གསུངས་ཏེ་གི་སྦེ་ཕྱག་བསྣམས་ད། སངས་རྒྱས་རྣམ་པར་སྣང་མཛད་ཀྱི་སྐུ་དབུའི་གཙུག་ཏོར་ལས་འགོ་བཟུང་སྟེ་གི་སྦེ་ཞབས་ཀྱི་གདན་ཡན་ཆད་ག་ར་འགག་སོང་སྟེ་གི་སྦེ་ཐལཝ་ལུ་འགྱུར་སོཔ་ཨིན་པས། ལོ་ཙཱ་བ་གསུམ་གནམ་མེད་ས་མེད་ངོ་མཚར་སྐྱེས་ཏེ་གི་སྦེ་རྒྱལཔོ་ཁྲི་སྲོང་ལྡེའུ་བཙན་གྱི་སྙན་ལུ་ཞུཝ་ད། རྒྱལཔོ་ཁྲི་སྲོང་ལྡེའུ་བཙན་གྱི་ཞལ་ལས་འོང་ཟེར། ཁོ་མུ་སྟེགས་པ་ཨིན་པས་མེན་ན་ཟེར། ང་གིས་ལྷ་འདི་ཚུ་བཞེངས་ནི་གི་དོན་ལུ་གནམ་མེད་ས་མེད་དཀའཝ་སྤྱད་ཅི་ཟེར། ང་གིས་ཁོ་ལྷ་གི་སྐུ་གཟུགས་འདི་ཚུ་བཤིག་ནི་གི་དོན་ལུ་གདན་དྲངས་པ་བཏང་དཔ་མེན་ཟེར་ཞིནམ་ལས་ཐུགས་མ་མཉེས་པར་ཞུ་ནུག། དེ་ལས་ལོ་ཙཱ་བ་གསུམ་དཔུང་བསྒམས་ཏེ་གི་སྦེ་གཅིག་གིས་གཅིག་ལུ་བལྟ་སྟེ་གདོང་གི་དཀྱིལ་འཁོར་གྱི་མདངས་ཡང་ཉམས། མིག་ཏོ་ལས་མིག་ཆུ་འདི་ཚུ་ཡང་ཟག་སྟེ་གི་སྦེ། བདག་ཅག་གསུམ་གྱིས་རྒྱ་གར་ཡུལ་དུ་ཕྱིན། མཁས་པ་ངོ་མཚར་ཅན་འདི་སྤྱན་དྲངས་ནས། དཀའ་བ་སྤྱད་ནས་བོད་ཡུལ་དབུས་སུ་འོང་། ཐམས་ཅད་སྐྱིད་པའི་ས་རུ་ཕྱིན་པའི་ཚེ། རྒྱལ་པོ་ཅི་ཉེས་སྨྱོའམ་གདོན་གྱིས་བརླམས། འདི་འདྲ་བྱས་ན་རྒྱལ་པོའི་ཆོས་མི་དར། བློན་རྣམས་རྫུན་གྱིས་རྒྱལ་པོའི་སྙན་ཁུང་བསབས། བློན་པོས་སྦྱངས་ཤིང་ང་ནི་དབང་ཆུང་ཟེར། སྔར་ཡང་འདི་འདྲ་བྱས་པས་དོན་མ་གྲུབ། ད་ནི་བླ་མ་གདན་འདྲེན་ཆོས་སྒྱུར་མ་གསུངས་ཤིག། འདི་གི་དོན་དག་འདི་ང་བཅས་ལོ་ཙཱ་བ་གསུམ་འདི་རྒྱ་གར་གྱི་ཡུལ་ལུ་སོང་སྟེ་མཁས་པ་ངོ་མཚར་ཅན་འདི་བཟུམ་ཅིག་སྤྱན་དྲངས་ཞིནམ་ལས་དཀའ་བ་ལེ་ཤ་ཅིག་ར་སྤྱད་དེ་གི་སྦེ་བོད་ཡུལ་དབུས་སུ་འོང་ཡི། ད་ག་ར་སྐྱིད་ཏོང་ཏོ་སྦེ་སྡོད་ནི་གི་ས་གོ་ལུ་ལྷོད་པའི་སྐབས། རྒྱལཔོ་རིན་པོ་ཆེ་ག་ཅི་འབད་དཔ་ཨིན་ན་སྨོ། རྒྱལཔོ་རིན་པོ་ཆེ་ཆོས་དཔ་ཨིན་ན། གདོན་གྱིས་དཀྲོག་དཔ་ཨིན་ན། དེ་བཟུམ་མཛད་ཞུ་ད་པ་ཅིན་རྒྱལཔོ་རིན་པོ་ཆེ་གིས་དགོངས་པ་གནང་དོ་གི་འདྲ་བཟུམ་སྦེ་དམ་པའི་ཆོས་འདི་དར་ར་མི་ཚུགས། བློན་པོ་ཆ་ཁྱབ་གནམ་མེད་ས་མེད་ཤོབ་རྐྱབ་ནི་ལུ་མཁས་དྲགས། རྒྱལཔོ་རིན་པོ་ཆེ་འདི་གཉེན་གནམ་མེད་ས་མེད་འཇམ་ཆུ་ཆུ་ག་གིས་ཞུ་ས་ཅི་རུང་གསན། བློན་པོ་ཆ་ཁྱབ་ཀྱིས་དཀྲོག་ཁ་རྐྱབ་སྟེ་གིས་རྒྱལཔོ་རིན་པོ་ཆེ་གི་ ང་དབང་ཆུང་ཨིན་ཟེར་གསུངས་ཏེ་གི་སྦེ་ཧེ་མ་ཡང་འདི་བཟུམ་མཛད་དེ་གི་སྦེ་དོན་དག་འདི་ཚུ་འགྲུབ་མ་ཚུགས། ད་བླམ་མཁས་པ་ཆེན་པོ་བི་མ་ལ་མི་ཏྲ་འདི་བཟུམ་ཅིག་གདན་དྲངས་ཞིནམ་ལས་ད་ཆོས་འབྱུང་ནི་ར་གསུངས་ཞིནམ་ལས་གདན་ག་ནི་ཡང་མ་གསུངས་པར་བཞུགསཔ་ཨིན་པས་ཟེར་སླབ་སྟེ་གི་སྦེ་ཁོང་ལོ་ཙཱ་བ་གསུམ་འདི་གནམ་མེད་ས་མེད་ངུ་དགོཔ་ཐོན་ནུག། དེ་ལས་ཞག་གསུམ་སོང་བའི་གི་ནངས་པ་སློབ་དཔོན་བི་མ་ལ་མི་ཏྲ་གིས་ཁོང་ལོ་ཙཱ་བ་གསུམ་ལུ་རྒྱལཔོ་ཐུགས་མ་མཉེས་པར་འདུག་ག་ཟེར་གསུངམ་ད་ཁོ་ཐུགས་མ་མཉེས་པར་འདུག་ལགས་ཟེར་ཞུ་ནུག། ད་དེ་སྦེ་ཨིན་པ་ཅིན་བཏུབ་ཟེར་གསུངས་ཏེ་གི་སྦེ་དོ་རུང་ལྷ་ཁང་ནང་ལུ་བྱོན་ཞིནམ་ལས་བི་མ་ལ་མི་ཏྲ་གིས་དོ་རུང་ཕྱག་དེ་སྦེ་ཕུལ་ནུག། རྣམ་པར་སྣང་མཛད་སྐུ་གཟུགས་སྤྱོད་པའི་ལྷ། བི་མ་མི་ཏྲ་ཡེ་ཤེས་མ་བཅོས་ལྷ་ཡི་ལྷ། ཡེ་ཤེས་ལྔ་ལྡན་རྟགས་ཀྱི་དབང་བསྐུར་རོ། འདི་གི་དོན་དག་འདི་སངས་རྒྱས་རྣམ་པར་སྣང་མཛད་ཀྱི་སྐུ་གཟུགས་འདི་བཅོ་ཁ་རྐྱབ་པའི་གི་ལྷ་ཨིན། བི་མ་ལ་མི་ཏྲ་ང་ཡེ་ཤེས་ཀྱི་ལྷ་མ་བཅོས་པའི་གི་ལྷ་འདི་ཚུ་གི་ནང་ལས་ལྷ་མཆོག་ཏུ་གྱུར་པ་ཨིན། ཡེ་ཤེས་ལྔ་དང་ལྡན་པའི་གི་རྟགས་མཚན་གྱི་དབང་བསྐུར་གེ་ཟེར་གསུངས་ཏེ་གི་སྦེ་སངས་རྒྱས་རྣམ་པར་སྣང་མཛད་ཀྱི་སྐུ་ཧེ་མ་ཐལཝ་ལུ་འགྱུར་སོང་མི་གི་སྤྱི་བོ་ལུ་བི་མ་ལ་མི་ཏྲ་གིས་ཕྱག་ཞབས་ཀྱིས་ར་སངས་རྒྱས་རྣམ་པར་སྣང་མཛད་ཀྱི་གཟུགས་སྐུ་འདི་ཧེ་མ་བས་ཡང་གནམ་མེད་ས་མེད་འཇའ་ཆི་ཆི་རྒྱ་གར་གྱི་ལུགས་བཟུམ་སྦེ་འགྱུར་ཞིནམ་ལས་འོད་ཟེར་དཔག་ཏུ་མེད་པ་བྱུང་སྟེ་གི་སྦེ་ལྷ་ཁང་གི་དབུ་རྩེ་འདི་ཚུ་ག་ར་འོད་ཀྱིས་ལྟེམ་ལྟེམ་སྦེ་གང་ནུག། དེ་ལས་བསམ་ཡས་ཀྱི་ལྷ་ཁང་འདི་ཚུ་ག་ར་འོད་ཀྱིས་ཁྱབ་སྟེ་གི་སྦེ་རབ་གནས་མཛད་མི་འདི་ལོ་ཙཱ་བ་གསུམ་འདི་གནམ་མེད་ས་མེད་ངོ་མཚར་ཆེ་སྟེ་གི་སྦེ་རྒྱལཔོ་རིན་པོ་ཆེ་ལུ་ཞུཝ་ད་རྒྱལཔོ་ཁྲི་སྲོང་ལྡེའུ་བཙན་ཡང་ཐུགས་ཡིད་ཆེས་ཏེ་གི་སྦེ་བི་མ་ལ་མི་ཏྲ་མཇལ་བར་བྱོན་ནུག། སློབ་དཔོན་བི་མ་ལ་མི་ཏྲའི་ཞལ་ལས་ཁྱོད་དམ་པའི་ཆོས་སྐྱོང་བའི་གི་རྒྱལཔོ་ཅིག་ཨིན་པས། ང་གིས་ཕྱག་འཚལ་གེ་ཟེར་གསུངམ་ད་རྒྱལཔོ་ཁྲི་སྲོང་ལྡེའུ་བཙན་གྱི་ཞལ་ལས་ནཱ་ཕྱི་དགེ་སློང་གི་ཆ་ལུགས་ལུ་ནང་གསང་སྔགས་ཀྱི་གྲུབ་པ་ཐོབ་པའི་གི་རྣལ་འབྱོར་པ་ཅིག་ཨིན་པས། ང་ལུ་ཕྱག་འཚལ་མ་གནང་ཟེར་དེ་སྦེ་ཞུཝ་ད་བི་མ་ལ་མི་ཏྲ་གི་ཞལ་ལས་ཁྱོད་བོད་ཀྱི་རྒྱལཔོ་དམ་པའི་ཆོས་སྐྱོང་བའི་གི་བྱང་ཆུབ་སེམས་དཔའ་ཅིག་ཨིན་པས། ག་དེ་སྦེ་ར་ཨིན་རུང་ང་གིས་ཕྱག་འཚལ་དགོ་ཟེར་གསུངས་ཏེ་གི་སྦེ་སློབ་དཔོན་བི་མ་ལ་མི་ཏྲ་གིས་ཕྱག་ཐལ་མོ་སྦྱརཝ་ཅིག་ར་ཕྱག་ཐལ་མོ་གི་བར་ན་ལས་འོད་ཟེར་གྱི་མེ་ལེ་ཤ་ཅིག་ར་འབར་འོང་སྟེ་རྒྱལཔོ་ཁྲི་སྲོང་ལྡེའུ་བཙན་གྱི་ན་བཟའ་ར་གོག་འདི་ཚུ་ཚིག་དཔ་མས། འདི་སྒང་རྒྱལཔོ་ཁྲི་སྲོང་ལྡེའུ་བཙན་འདི་དད་པ་དང་མོས་གུས་སྦོམ་སྦེ་ར་ཐོབ་སྟེ་གི་སྦེ་དེ་འཕྲོ་ལས་ར་ཏེ་བང་ཆེན་པ་འདི་ཚུ་བཏང་ཞིནམ་ལས་བོད་དབུས་གཙང་རུ་བཞི་གི་མི་འདི་ཚུ་ག་ར་ཚེས་10་གི་ཉིནམ་ལུ་རྒྱལཔོ་ཁྲི་སྲོང་ལྡེའུ་བཙན་གྱི་ཕོ་བྲང་ནང་ལུ་འདུ་ཟེར་བའི་གི་བཀའ་གནང་ནུག། དེ་ལས་དབུ་རྩེ་རིགས་གསུམ་གྱི་སྒོ་མདུན་གཡས་ཕྱོགས་ལུ་གཡུ་ཡི་ཁྲི་ཆེན་པོ་མཐོ་དྲགས་ཅིག་བཤམས་ཞིནམ་ལས་འདི་ཁར་ལུ་སློབ་དཔོན་བི་མ་ལ་མི་ཏྲ་བཞུགས་བཅུག། ལོ་ཙཱ་བ་གསུམ་ལུ་གབ་སའི་རས་ཀྱི་གདན་བཏིང་ཞིནམ་ལས་སྡོད་བཅུག། སློབ་དཔོན་བི་མ་ལ་མི་ཏྲ་དང་ལོ་ཙཱ་བ་གསུམ་ལུ་ཟ་འོག་སྨུག་པོའི་གི་བེར་རེ་ཕུལ། ཏེ་བཞེས་ནི་གི་རིགས་ལྷམ་པ་མ་འདྲཝ་ལེ་ཤ་དྲངས། དེ་ཁར་ལུ་འཛོམས་མི་གི་ཁྲོམ་མི་སེར་ཆ་ཁྱབ་ལུ་ཏེ་བཞེས་སྒོ་གི་རིགས་འདི་ཚུ་རྒྱ་ཆེ་དྲགས་སྦེ་གནང་། དེ་གི་སྐབས་སུ་སློབ་དཔོན་བི་མ་ལ་མི་ཏྲ་ལུ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ཕྱག་འཚལཝ་ད་རྒྱལཔོ་ཁྲི་སྲོང་ལྡེའུ་བཙན་གྱི་ཐུགས་ཀ་ལུ་འཕགས་པ་སྤྱན་རས་གཟིགས་རྗེ་བཙུན་འཇམ་པའི་དབྱངས་ཕྱག་ན་རྡོ་རྗེ་རིགས་གསུམ་མགོན་པོ་ཡོདཔ་བི་མ་ལ་མི་ཏྲ་གིས་གཟིགས་ཏེ་གི་སྦེ་རང་གི་རིན་པོ་ཆེའི་སྲོག་ཤུལ་ལ་ཨོཾ་ཨཱཿཧཱུྃ་སྭཱ་ཧཱ་ཟེར་གསུངས་ཏེ་གི་སྦེ་སེ་གོལ་ཏེབ་ཏེབ་ཟེར་ཐེངས་པ་ལྔ་བརྡབ་གནང་ཞིནམ་ལས་དེ་ཁར་ལུ་ཡོད་པའི་འབངས་མི་སེར་ཆ་ཁྱབ་ལུ་རྒྱལ་བ་རིགས་ལྔ་གི་སངས་རྒྱས་བཀྲ་ལམ་ལམ་སྦེ་ཡོདཔ་སྟོན་གནངམ་ལས་བོད་ཀྱི་མི་འདི་ཚུ་ག་ར་ཁ་ཞེ་གཉིས་མེད་ཀྱི་ཐོག་ལས་དད་པ་ཐོབ་ནུག་ཟེར་དེ་སྦེ་ཞུ་ནི་ཨིན། དེ་ལས་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་གསེར་ཕྱེ་སྦེ་ཡོད་མི་བྲེ་གསུམ་དེ་ཅིག་དངུལ་གྱི་བུམ་པ་ནང་ལུ་བླུགས་ཞིནམ་ལས་ སློབ་དཔོན་བི་མ་ལ་མི་ཏྲ་ལུ་ཕུལཝ་ད་སློབ་དཔོན་བི་མ་ལ་མི་ཏྲ་ཞལ་འཛུམ་མདངས་ཡང་མ་སྟོན། ག་ནི་ཡང་མ་གསུངས་པར་བཞུགས་བཞུགསཔ་མས། དེ་ལས་རྒྱལཔོ་ཁྲི་སྲོང་ལྡེའུ་བཙན་གྱི་ཐུགས་བསམ་ལུ་ཨ་ནི་ལྷོ་བལ་གྱི་བན་དེ་འདོད་པ་ཆེ་དྲགས་ཆ་ཁྱབ་ང་བལྟ་བ་ཅིན་གསེར་ཕྱེ་བྲེ་གསུམ་འདི་དངུལ་གྱི་བུམ་པ་ནང་ལུ་བླུགས་སྦེ་ཕུལཝ་ད་ལུ་ཚིམ་ར་མ་ཚིམ་པས་ཟེར་དེ་སྦེ་ཐུགས་བསམ་བཞེས་མི་འདི་སློབ་དཔོན་བི་མ་ལ་མི་ཏྲ་གིས་མཁྱེན་ཞིནམ་ལས་རྒྱལཔོ་ཁྲི་སྲོང་ལྡེའུ་བཙན་གྱི་ན་བཟའ་གི་ཏེ་ཕར་མ་ལུ་འཇིམ་བྲེ་གསུམ་དེ་ཅིག་འབད་མི་ཅིག་བླུགས་ཞིནམ་ལས་རྒྱལཔོ་རིན་པོ་ཆེ་ཡུདཔ་ཐེངས་ཅིག་བཟུང་ཟེར་གསུངས་ཏེ་རྒྱལཔོ་ཁྲི་སྲོང་ལྡེའུ་བཙན་གྱི་ཕར་མ་ལུ་ཏེ་འཇིམ་བྲེ་གསུམ་བླུགས་མི་འདི་སྤུ་བཞག་དོ་བཟུམ་ཅིག་མཛད་དེ་གི་སྦེ་དེ་ལས་གསེར་ལུ་བསྒྱུར་གནང་གནངམ་ཨིན་པས། དེ་ལས་བི་མ་ལ་མི་ཏྲ་གིས་རྒྱལཔོ་ཆེན་པོ་ང་ལུ་སྣང་བ་ཐམས་ཅད་ག་ར་གསེར་སྦེ་སོང་ཡོད། ཏེ་རྒྱལཔོ་རིན་པོ་ཆེ་ཁྱོད་ར་གི་ཐུགས་ཀྱི་དགོངས་པ་རྫོགས་ནི་གི་དོན་ལུ་བསོད་བདེ་བསོད་ནམས་བསག་ནི་གི་དོན་ལུ་ས་ཅིག་ང་གིས་ལེན་ནི་ཨིན་ཟེར་གསུངས་ནུག། དེ་ལས་རྒྱལཔོ་ཁྲི་སྲོང་ལྡེའུ་བཙན་འདི་སློབ་དཔོན་བི་མ་ལ་མི་ཏྲ་ལུ་གནམ་མེད་ས་མེད་དད་པ་ཐོབ་ནུག། དེ་ལས་སློབ་དཔོན་བི་མ་ལ་མི་ཏྲ་གིས་ཨ་ལུ་ཆ་ཁྱབ་ལུ་བི་མ་ལ་མི་ཏྲ་ཟེར་སླབ་ཟེར་གསུངམ་ད་ཨ་ལུ་ཆ་ཁྱབ་ཀྱིས་ཁ་མ་བཏབ་པར་བི་མ་ལ་མི་ཏྲ་ཟེར་མི་འདི་བྱེ་མ་ལ་མུ་ཏྲ་ཟེར་སླབ་སྟེ་མ་ཤེསཔ་མས། དེ་ལས་བི་མ་ལ་མི་ཏྲ་གིས་བོད་ཀྱི་རྒྱལ་ཁམས་ནང་ལུ་ཆོས་ཡང་ལེ་ཤ་ཅིག་ར་གསུངས་ནུག། སློབ་དཔོན་བི་མ་ལ་མི་ཏྲ་འདི་བོད་ཀྱི་རྒྱལ་ཁམས་ནང་ལུ་སློབ་དཔོན་བི་མ་ལ་མི་ཏྲ་ཁོ་ར་དགུང་ལོ་གླང་དགུང་ལོ་300བཞེས་པའི་གི་སྐབས་སུ་ལུ་བོད་ལུ་བྱོན་བྱོནམ་ཨིན་པས། དེ་གི་སྐབས་སུ་སངས་རྒྱས་ཤཱཀྱ་ཐུབ་པ་མཆོག་སྐུ་མྱ་ངན་ལས་འདས་ཏེ་གི་སྦེ་ལོ་1080སོང་བའི་གི་སྐབས་ཨིན་པས་ཟེར་དེ་སྦེ་ཞུ་དོ། ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་ཤིང་རྒྱས་པར་བཀོད་མི་ཚུ་གི་གྲས་ཁ་ལས་པཎ་ཆེན་བི་མ་ལ་མི་ཏྲ་གི་རྫུ་འཕྲུལ་སྟོན་པའི་གི་ལེའུ་སྟེ་77པ་འདི་ཨེམ་ཅིག་སྦེ་ཕུལ་ཚར་ཡི་ཟེར་དེ་སྦེ་ཞུ་ནི་ཨིན། དགེ་བ་འདི་ཡིས་མཁའ་མཉམ་སེམས་ཅན་གྱི། སྡིག་དང་སྒྲིབ་པའི་ཚོགས་ཀུན་བྱང་གྱུར་ཏེ། བསམ་པའི་དོན་ཀུན་ཡིད་བཞིན་འགྲུབ་གྱུར་ནས། བླ་མེད་བྱང་ཆུབ་མྱུར་དུ་ཐོབ་གྱུར་ཅིག།